ཡ་ཆ་རོགས་འདི་ཚུ་ཨ་ནི་ཝན་ཡར་པི་ལཱན་འབད་ཝན་ཡར་ཨོལ་མོསཊ་ཝན་ཡར་ཡར་སོ་ཡི་མས། ཨ་ནི་ཏེ་བ་ས་ཆུ་གི་ཝ་ཊར་ཕོལ་ནང་འགྱོ་དགོ་མནོ་སྦེ་ལཱསཊ་སི་ཊེཇ་ནང་ལྷོད་དེ་ཏེ་ད་རིས་འབད་བ་ཅིན་ཁ་ཙ་ཨིན། So yeah, we are heading, guys, towards Basachu. གནམ་མེད་ས་མེད་ཨེག་སའིཊ་མེནཊ, full of excitement. ཨའི་ནུ་གཅུང་ང་ཨ་ལུ་ཧས་བེནཌ་འཁྱིད་སྦེ་འགྱོ་སྨ་རེ། འགྱོ་དོ་སྨ་རེ་འགྱོ་དོ་འགྱོ་དོ། So I don't know, okay. ཏེ་ཁ་ཙ་ཁ་ཉིནམ་འདི་ཨ་ནི་མ་བདེ་བ་ཏེ་སྨོ། ག་ཅི་ལང་གོ་ཝ་ཊར་མ་བདེ་མེན་ཏེ་ཆུ་མེད་པར་ཆུ་སྐམ་ཡར་སོ་མེན། So I was worried. དེ་སྦེ་ཆུ་འདུག་ཆུ་འདུག་སླབ་སྟེ་ལོ་པ་ཏེ་ཨ་ལས་འགྲིག་པ་ར་ཅིག་ད་ཤི། ཨ་ནི་འགྱོ་དོ་སྨ་རེ། སི་རི་རི་ཚོང་ཁང་ཀློ་ཟ་རྐྱབ་སྦེ་ཨ་ནི་ལྷོད་ཅི། ཝིནཌ་མིལ་མཐོང་སྟེ་ཨ་ནི་འགྱོ་སྨ་རེ་འགྱོ་སྨ་རེ་འགྱོ་སྨ་རེ། Guys, see, excitement, full of excitement. ཤི་ནི་བཟུམ་སྦེ་འགྱོ་ཅི། ཏེ་ང་སླབ་ཅི་ཚར་ཧས་བེནཌ་ལུ། ཨོའི་ང་འཁྱིད་པ་ས་འཁྱིད་པ་འཁྱིད་པ་བ་ས་ཆུ་འཁྱིད་པ་ང་སྦེ། ད་མ་ང་ཤི་བ་ཅིན་ཨ་ནི་འོང་མས་སོལ་སླབ་ཅི་ཟེར། ཨུ་ཟེར། ཏེ་ཡ་མོ་གིས་ཁོ་གིས་མཱན་ཌེ་འགྱོ་གེ་སླབ་སྟེ་ཟེར། ཏེ་མཱན་ཌེ་ཏེ་འགྱོ་མ་ཚུགས། ཏེ་ཊུས་ཌེ་ཡར་སོ་ཡི། ཁ་ཙ་ཊུས་ཌེ་མས་ཏེ་སྨོ། ཏེ་ཝེནསི་ཌེ། ཡ་ཨ་ནི་སྦེ་འགྱོ་དེས་སྨ་རེ། སི་རི་རི་ད་པི་ལེསི་ག་ཏེ་ལྷོད་ནི་ར་མི་ཤེས་མས། ཨ་ནི་སྦེ་འགྱོ་ཨ་ལུ་ཨ་ལུ་ཨེག་སའིཊ་མེནཊ་ཨིན་མས། ག་ཏེ་འགྱོ་སྨོ་ག་ཏེ་འགྱོ་སྨོ་སླབ་སྟེ་ཨ་ལུ་གིས་ཨ་ནི་ག་ཅི་ཊུ་ཤཱན་ཡང་ཀེན་སེལ་འགྱོ། བཟོ་ས་སྦེ་བཟོ་བཞག་སྦེ་འགྱོ། ཨའི་ཨའི་ཡ་ཨེག་སའིཊ་ཊེཌ་ཨིན་མས་ཟེར། གོ་ལ་འདི་ཚུ་ཅེནཇ་འབད་ནི་ཧ་ལམ་མེད་ཟེར། Actually, I will share you guys, okay, at the end. So funny. ཡ་ཨ་ནི་སྦེ་འགྱོ་ཨ་ལུ་ད་མས། སི་རི་རི་བཏང་འགྱོ་སྨ་རེ། ཁོལ་ཊུ་ཨིན་ཟེར་ང་གིས་མི་བལྟ་སྦེ། ཀེམ་ར་འདུག་ལོ། འགྱོ་སྨ་རེ། ཧ་ལམ་ཅིག་འདུག་སྨོ། ཊའིམ་འདི་ཧ་ལམ་ཅིག་ཊེཀ་འབད་མི་པ། ང་བཅས་ནཱ་ལས་3, 2:30 ནང་2:40, 2:30, around 2:30 to 2:45 ནང་འགྱོ་ཡི་ཟེར། འགྱོ་སྨ་རེ། ད་ཨ་ལ་ཏེ་འོང་ད་ད་འདི་མཐོང་སྟེ་སྨ་རེ། འདི་ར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 ི་རི་རི། ཟེར་ཨ་ནི་སྦེ་མས། ད་མི་ཡ་ལ་མའི་གུཌ་ནེསི་ཆ་རོགས་འདི་ཚུ་ཨ་ནི་སྦེ་འདུག་བིའུ། འདི་ག་ཅི་སྦེ་བའི་རལ་མི་འགྱོ་ནི་སྨོ། ག་ཅི་ཡེ་བོང་ཟེར་ང་བཅས་བྷུ་ཊཱན་ནང་དེ་འབདཝ་ད་ང་བཅས་ཀྱིས་མ་ཤེས་པ་ཏེ་སྨོ། གཅིག་གིས་ཤེས་པ་ཅིན་ཏེ་ག་ར་གིས་ཤེས་པ་ཏེ་སྨོ། ཊིཀ་ཊོཀ་གང་ཡོད་ཞིནམ་ལས་ཏེ་དེ་ལས་ཊིཀ་ཊོཀ་གཅིག་ནང་ཨའི་མིན་མི་གཅིག་གིས་ཊིཀ་ཊོཀ་ནང་ཨཔ་ལོཌ་འབད་བ་ཅིན་ཏེ་བའི་རལ་འགྱོ་མི་ཏེ་སམ་ད་མི་ཡ་ལ་མ་མའི་གུཌ་ནེསི། བླ་མ་མཁྱེན་ནོ་བླ་མ་མཁྱེན་ནོ་ཟེར། ད་མ་ནི་ང་ཡར་ལྷོདཔ་ད་ལུ་ཏེ་བཟོ་ནི་གི་ཨ་ནི་ཏེ་ཨེག་སའིཊ་མེནཊ་ད་ཨ་ནི་འབད་འབད། Because of excitement. Excitement ལས་ནེགསཊ་ཊུ་ལེ་ཝེལ་ཏེ། ཅེར་འགྱོ་ནི་མས། དེ་ལས་ཏེ་ག་ཅི་གུ་བཟོ་སྟེ་ནོ། ཨ་ནི་ཏེ་ཨ་ནི་སྦེ་བཞག་སྦེ་ཨ་ནཱ་ལྷོད་ཅི་སྨ་རེ། ལྷོད་ནི་འབད་དོ། ཨ་ནི་ད་ཤི་ཆུ་ཟ་ཡི། སི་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 ནི་གོམ་པ་ལ། ལེ་བ་དུ་མ་ལམ་འདི། ལྷོད་ནི་མིན་འདུག་མས། ལྷོད་དོ་ལྷོད། ཨ་ནི་ཝ་ཊར་ཕོལ་འདི་སྦོལ་ཁ་སྦོལ་ཁ་མཐོང་མི་འདི་ལྷོད་ནི་ལྷོད་ནི་མིན་འདུག་མས། ཊར་ནིང་ཧ་ལམ་འདུག་པ་དུ་མ། ཨ་ནི་སྦོལ་ཁ་ཨ་ནི་བཟོ་སྟེ་ར་ཨ་བའི་སི་ལམ་ཁ་ལས། ལྷོད་ནི་མིན་འདུག་སྟེ། ད་མི་ཆ་འདི་སུ་སི། My God. ཨ་ནི། ཨ་ནི་སྦོལ་ཁ་སྦོལ་ཁ་ཟུམ་ཟུམ་སྦེ་སྦེ་སྦེ་བཟོ་ཡི་ཟེར་ང་འདི། ཏེ་ལྷོད་ནི་མིན་འདུག་སྟེ། ཨ་ནི་འབད་ནི་འདི་གིས། Let's go. དེ་ལས་མེན་པོའིནཊ་ནང་ལྷོད་ཅི། ཡ་ལྷོད་ཅི་སྨ་རེ། ད་འབད་ནི་འདི་འགྱོ་སྟེ་ད་བུམོ་གིས་སླབ་སྟེ་ག་ཅི་གུ་ཅི། I want to see some everyone hi ལོ་ག་ཅི་སླབ་སྟེ། So I got the some snacks for ང་འགྱོ་ད་ཨེག་སའིཊ་མེནཊ་ཨོ་ཝར། ཏེ་འགྱོ་སྨ་རེ་ང་བཅས། ཨ་ནཱ་ལས་ཝོཀ་འབད་དགོ་ཨིན་མས། If not, if I'm not mistaken, 15 minutes or 10 ཨ་ནི་ཅིག་འབད་དགོ་བཟུམ་འདུག། ཨ་ནི་འགྱོ་སྨ་རེ། ཤར་ཏེ། འགྱོ་དོ་འགྱོ་དོ། ཨའི་འདི་སི་ནི་ཀར་འདི་ཚུ་སྦེ་འགྱོ། Hoos na po, ina dindar se. འགྱོ་སྨ་རེ་འགྱོ་སྨ་རེ། Hey, you two of you. ནུ་འདི་ཚུ་འདི་ཚུ་ལམ་ཁར་འགྲོ་འགྲོ། མོ། ཅོ་པ་ཤུ་ལབ་ཤེས་ཟེར། ཧེ་ཧོ་ཧེ་ཧོ་བེ་བེ། ཇི་ཡོད་དེར། ནོ་ཊི་ཕི་ཀེ་ཤཱན་ཅིག་ནོ་ཊི་ཕི་ཀེ་ཤཱན་ཅིག་འདུག་པ། དེ་ཨ་ནི་ཟུམ་སྦེ་བཏང་། ཨོ་ཀེ་ཟུམ་ཟུམ་ཟུམ། ནོ་ཊི་ཕི་ཀེ་ཤཱན་འདུག། ཏེ་ལམ་འགྱོ་འགྱོ་མི་ཟེར་ལམ་ར་འདུག་མེན་ཙ་ཏེ་མེན་ན། ཨ་ནི་སྦེ་ཡ་ཟེར། ཨ་ནི་སྦེ་འདུག་ནོ་ཊི་ཕི་ཀེ་ཤཱན། Take nothing but memories, leave nothing. ག་ཅི་ན་ཅིག་ལྷབ་སྦེ་མ་ཚུགས་པས། དེ་ལས་ང་ཕྲོནཊ་ནང་འགྱོ་ཁོང་འདི་ཚུ་བཟོ། ངེའི་བུམོ་འདི་ཨེག་སའིཊ་མེནཊ་གནམ་མེད་ས་མེད་ཨེག་སའིཊེཌ། ད་མ་ཡར་ལྷོདཔ་ད་ལུ་ད་ཨིན་མོ་ཀོན་ཌི་ཤཱན་ག་དེ་སྦེ་འགྱོ། ད་ཧེ་ཅི་ཨ་ནཱ་རེ་ལིང་གི་ཨ་ནཱ་ཧེ་ནི་སྦེ་ཨ་ནཱ་ཨ་ཙི་རིསཀ་འདུག་མེན་ཆ་དེ་ཚུ་རིསཀ་འདུག་ཨ་ནཱ། ཨ་ནཱ་སེན་སི་ར་འདུག་མེན་ན་ཆ་ར་དེ་ཚུ་ཨ་ནཱ་སེན་སི་ར་ཆབ་ཆབ་ལུ་ད། ཨ་ནི་ཏེ་ཝ་ཊར་ཕོལ་གི་ཨ་ནི་ཆུ་ཨ་ནཱ་སེན་སི་ར་ཧེ་མི་མེན། Why? གནམ་མེད་ས་མེད་སྦོམ་འདུག་ཆ་ར་དེ་ཚུ་སྦོམ་མེད་དེ་ཨ་ག་ནི་ཡང་ཨིན་ཊ་རེསཊ་མེད་དེ་མེན་སྨ་རེ། ང་ག་ར་པི་ལཱན་ཅོག་པ་ཏེ་ཡ་སི་ཨ་ནཱ་ལས་ད་མེན་ཨ་ལུ་ག་ར་བ་ཡི་ཨ་ནཱ་ལས་ང་བཅས་བང་སྦེ་ར་ཧེ་ཅི་ཏེ་ཡ། ཡ་མ། ཀེ་ཏེ་ད་ཅོ་སེ། ཨ་ནཱ་ལས་ར་འདུག་མེན་ན་ཆུ་ཡ་གི་ཆུ་པུ་ར་ནཱ་ཨ་ནཱ་སེན་སི་ར་ཧེ་མི་ཟེར་རེ་ལིང་ལཱསཊ་གི་རེ་ལིང་ཧེ་མེན་ན་བི་གི་ནིང་རེ་ལིང་ནང་ར། ཏེ་ཨ་ནཱ་ལས་རུ་ཧ་རི་རི་ར་རི་རི་རི་བཟོ་སྦེ་པི་ཙ་སྦེ་ཀམ་ཏ་ཏ་སྦེ་བཟོ་སྦེ་ཨ་ཡ་རྒྱབ་ཁར་འདུག་མེན་ན་བེཀ་གྲའུནཌ་ཝ་ཊར་ཕོལ་མཐོང་སྦེ་སྐབས་ཅིག་བཟོ་ནུག་ཏེ། ང་གིས་སྐྱབས་ན་འདི་ཁ་ས་འདི་ཡར་ལམ་གྱི་ནང་ཆ་ར་དེ་ཚུ་ཨ་ནི་འབདཝ་ད་ལུ་ཆུ་གནམ་མེད་ས་མེད་སྦོམ་མེད་ད་འགྱོ་ནི་མི་འོང་ནི་མས། ཆུ་ཀམ་ཏ་ཏེ་ཡེ་དེ་བ་ཅིན་ཏེ་ཡེ་ལུ་སི་ནི་ཐོབ་པའི་ཏེ་འབད་བ་ཏེ་མོ་བཟོ་དེ་འབད་རུང་ཡ་ཧེབ་ད་འདི་ཀེམ་ར་ཨོན་ར་འབད་མི་བཏུབ་པས་ཆ་ར་དེ་ཚུ། ཨ་ནི་འབད་འབད་པེ་ཐ་ཊིཀ་ཀོན་ཌི་ཤཱན་ཡ་སི་སྨ་རེ།